ཡ་ད་ང་བཅས་ར་ལྷོ་ཕྱོགས་ཙན་དན་བཀོད་པའི་གི་ལྗོངས་ཀྱི་མེ་ཏོག་གང་ལ་ཕོག་པའི་གི་ལྷ་སྐལ་རིགས་ཀྱི་བདག་པོ་སྐྱབས་མགོན་ངག་དབང་རྣམ་རྒྱལ་གྱི་རྣམ་ཐར་རྒྱ་མཚོ་གི་སྙིང་པོ་མར་ཞུ་ཡི་གི་སྐབས་འདི་ལུ་ད་ད་རེས་ཀྱི་སྐབས་སུ་བབ་པ་ད་དེ་ཚེ་གི་འཕྲོ་མཐུད་ལགས། ཏེ་མ་གཞི་གི་དེ་ནང་ལུ་རྣམ་ཐར་དེ་ནང་ལུ་ཏེ་ཐོག་མར་རྒྱལ་བ་གླིང་བཞི་ཕུན་སུམ་ཚོགས་པའི་གི་འཁྲུངས་རབས། བར་དུ་རྒྱལ་བ་སྐྱབས་མགོན་ངག་དབང་རྣམ་རྒྱལ་ཁོ་ར་གི་མཛད་རྣམ་དངོས། ཏེ་ཐ་མ་རྒྱལ་བ་མཇུག་གི་དོན་དང་བཅས་པ་སྦེ་གསུམ་ཡོད་པའི་གི་ནང་ཚན་ལུ་ཏེ་ད་ཐོག་མར་རྒྱལ་བ་འདི་ཏེ་གང་ལ་གང་འཚམ་ཅིག་ཏེ་ཞུ་ཚར་ཡི་ལགས། ཏེ་མ་གཞི་གི་ཐོག་མར་རྒྱལ་བ་ནང་ལུ་ར་ཏེ་ཕར་རྒྱས་བཤད་སྦེ་འགྱོ་བ་ཅིན་ཏེ་ཡར་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་ལས་ཀྱི་འགོ་བཙུགས་ཏེ་གི་སྦེ་ཏེ་ནཱ་ལས་མར་རྣམ་ཐར་རྒྱས་བཤད་སྦེ་འགྱོ་བ་ཅིན་ཏེ་ཡུདཔ་ཅིག་ལོ་སྦེ་དགོ་ནི་མས་ཟེར་ཞུ་ནི། ཏེ་ཨིན་རུང་ད་དུས་ཚོད་དང་འཁྲིལ་ཏེ་གི་སྦེ་ཏེ་ད་ཉེ་བར་མཁོ་བ་འདི་ཚུ་ཚུར་བཏོན་བཏོན་ཡི་བཏོན་ཡི་སྦེ་འབདཝ་ད་ལུ་ཏེ་ཡར་ལས་མར་ཏེ་ད་གླིང་བཞི་འཁྲུངས་རབས་ཕུན་སུམ་ཚོགས་པའི་གི་རིམ་པ། བར་མའི་གི་གླིང་བཞི་ཏེ་སྐུ་གོང་མ་ཀུན་མཁྱེན་པདྨ་དཀར་པོ་གི་མཛད་འཕྲིན་དང་བཅས་པ་གང་ལ་གང་འཚམ་ཅིག་ཏེ་ད་ཞུ་ཚར་ཡི་གི་དབང་དུ་བྱས་ཏེ་གི་སྦེ་ཏེ་ད་རེས་ནངས་པ་ཏེ་སྐྱབས་མགོན་ངག་དབང་རྣམ་རྒྱལ་ཁོ་རའི་གི་རྣམ་ཐར་སྐུ་དངོས་དེ་ནང་ལུ་བོད་སྐོར་དང་ལྷོ་སྐོར་ཟེར་གཉིས་ཡོད་ལགས། ད་ཨ་ནི་སྦེ་ནང་ལུ་བོད་སྐོར་འདི་ཏེ་ད་གནམ་མེད་ས་མེད་ཅིག་ད་ཡར་ལུ་དགུང་ལོ་23ཚུན་ཚོད་ཀྱི་བཞུགས་ཡང་མ་བཞུགས། ཏེ་དེ་ནང་ལུ་མང་ཆེ་བ་གསན་བཞེས་ཐོས་བསམ་སྒོམ་གསུམ་གྱི་ཏེ་ཨ་ནི་འདི་ཚུ་ཨིན་ཟེར་ཞུ་ནི། ཏེ་ང་བཅས་ར་ལྷོ་ལུངམ་འདི་ནང་ལུ་ཏེ་ཆིབས་ཁ་བསྒྱུར་ཚར་ནང་ལས་འགོ་བཙུགས་ཞིནམ་ཏེ་མཛད་པ་གི་འཕྲིན་ལས་ཏེ་འཕྲིན་ལས་རྣམ་པ་བཞིའི་སྒོ་འབུམ་ཕྲག་དུས་གཅིག་ཏུ་ཏེ་ཕྱེ་ཚུལ་འདི་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཨིནམ་ལས་བརྟེན་ཏེ་གི་སྦེ་ཏེ་ནཱ་གི་ལྷོ་སྐོར་འདི་ཏེ་ང་བཅས་རྣམ་ཐར་རྒྱ་མཚོའི་སྙིང་པོ་ནང་ལུ་ཡང་རྒྱས་པ་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་ལྷོ་སྐོར་འདི་ནང་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་དང་པ་ག་དེ་སྦེ་བཙུགས་ཅི་ག། བར་དུ་ག་དེ་སྦེ་མཛད་ཅི་ག། ཐ་མ་ག་དེ་སྦེ་མཛད་ཅི་ག་འདི་ད་ཨ་ནཱ་མར་ཞུ་ནི་ཨིན་ལགས། ད་ད་ལྟོ་སྐབས་སུ་བབ་པ་ང་བཅས་ར་བོད་སྐོར་ནང་ལུ་ཡོད་ལགས། བོད་སྐོར་ནང་ལུ་ཏེ་སྐུ་འཁྲུངས། དེ་ལས་མཚན་གསོལ། ཏེ་དགེ་བསྙེན་གྱི་སྡོམ་པ་བཞེས། དེ་ལས་ནཱ་ལས་མར་སྐུ་ཡོན་གསན་བཞེས་འདི་ཚུ་རིམ་པ་བཞིན་དུ་མཛད་པའི་གི་སྐབས་ཨིན། ད་སྐུ་ཡོན་གསན་བཞེས་དེ་ཏེ་ད་མ་གཞི་གི་ཏེ་དགུང་ལོ་ལྔ་དང་དྲུག་ལས་ར་ཁོ་ར་ཏེ་སྐུ་ཚེ་གོང་མ་ཀུན་མཁྱེན་པདྨ་དཀར་པོ་གིས་ཏེ་སྐུ་ཡི་བག་ཆགས་སད་དེ་གི་སྦེ་ཏེ་གང་ལ་ཡང་ཐོགས་པ་མེད་པ་ཨིན་ཏེ་འབད་ས་ཅིག་རུང་ཏེ་ང་བཅས་ར་སློབ་དཔོན་མེད་པའི་གི་སློབ་མ་འདི་འཇིག་རྟེན་ནང་ལུ་ཏེ་ད་མཁས་པའི་གི་གྲངས་སུ་མི་བརྩི། དེ་ཨིནམ་ལས་བརྟེན་ཏེ་གི་སྦེ་ཏེ་སློབ་དཔོན་བསྟེན་ཏེ་གི་སྦེ་ཏེ་ད་གསན་བསམ་སྒོམ་པ་འདི་ཚུ་རིམ་པ་བཞིན་དུ་སྦེ་མར་ལས་ཡར་ཏེ་ད་ཀ་ཁ་ག་ང་སྦྱོར་ཀློག་རྩིས་བསྡུར་ལུ་འགོ་བཙུགས་ཏེ་གི་སྦེ་ཏེ་ལྷབ་པའི་གི་ཚུལ་བསྟན་ཏེ་གི་སྦེ་བྱོནམ་ད་ལུ་ད་ཨ་ནི་གི་སྐབས་ལུ་ཏེ་ད་གཙོ་བོ་ཁོ་རའི་གི་རིགས་ཀྱི་བདག་པོ་ཏེ་རྩ་བའི་བླ་མ་འདི་ཏེ་ད་ཁོ་རའི་གི་མེས་པོ་ཏེ་མི་ཕམ་ཆོས་ཀྱི་རྒྱལ་པོ་གིས་གཙོ་བོ་བཞུགས་པའི་གི་དེ་ལས་ཡབ་བསྟན་པའི་གི་ཉི་མ། དེའི་གུ་ལུ་ཏེ་མཁས་གྲུབ་ལྷ་དབང་བློ་གྲོས། ཡོངས་འཛིན་ངག་གི་དབང་ཕྱུག་གི་ཡང་སྲིད་ཏེ་ད་སྟག་རྩེ་བ་པད་དཀར་དབང་པོ། ཏེ་ཡོངས་འཛིན་ངག་གི་དབང་ཕྱུག་ཟེར་མི་འདི་འབྲུག་ཆེན་ངག་དབང་ཆོས་རྒྱལ་ལུ་སྲས་གོང་འོག་གཉིས་ཡོད། སྲས་ཆེ་བ་ཏེ་ཁྲི་ཐོག་བསྟན་པའི་རྒྱལ་མཚན། གཅུང་གཅེན་ངག་དབང་གྲགས་པ་དང་དེ་ལས་སྲས་ཆུང་བ་ཡོངས་འཛིན་ངག་གི་དབང་ཕྱུག་ཟེར། ཏེ་ཡོངས་འཛིན་ངག་གི་དབང་ཕྱུག་ལས་དེ་ལས་ག་ཅི་ལོ་ངག་དབང་ཆོས་རྒྱལ་ཁོ་རའི་གི་ཡང་སྲིད་ཏེ་མི་ཕམ་ཆོས་ཀྱི་རྒྱལ་པོ་བྱོན་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཡོངས་འཛིན་ངག་གི་དབང་ཕྱུག་གི་དེ་ལུ་ཡང་སྲིད་འདི་ཏེ་སྟག་རྩེ་སྤྲུལ་སྐུ་པད་དཀར་དབང་པོ་ཟེར་མི་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཏེ་ད་སྐྱབས་མགོན་གོང་མ་ངག་དབང་རྣམ་རྒྱལ་ལུ་ཏེ་ད་བླ་མ་གཙོ་བོ་འདི་ཏེ་ཡབ་མེས་མི་ཕམ་ཆོས་ཀྱི་རྒྱལ་པོ། ཡབ་བསྟན་པའི་ཉི་མ། མཁས་གྲུབ་ལྷ་དབང་བློ་གྲོས། ཏེ་དེ་ལས་ཡོངས་འཛིན་ངག་གི་དབང་ཕྱུག་གི་ད་སྤྲུལ་སྐུ་ཏེ་སྟག་རྩེ་སྤྲུལ་སྐུ་པད་དཀར་དབང་པོ་ཟེར་མི་འདི་ཚུ་ད་གཙོ་བོ་སྦེ་བརྩིཝ་ཨིན་ལགས། ད་ཨ་ནི་འདི་ཚུ་ལས་ད་ཅི་ང་གིས་ཞུ་དོ་བཟུམ་སྦེ་ར་དེ་ལས་ཏེ་མར་འབྲི་ཀློག་གི་ཡོན་ཏན་ལས་འགོ་བཙུགས་ཏེ་གི་སྦེ་རིམ་པ་བཞིན་དུ་ད་ཡི་གུ་གི་དབང་དུ་བཏང་བ་ཅིན་ཡི་གུ་དབུ་ཅན་དབུ་མེད་ལན་ཚ་འོ་ཐུག། དེ་བཟུམ་སྦེ་ད་ང་བཅས་ར་རི་མོ་གི་གནས་འདི་ཚུ་ཡང་མ་ཚུགས་པར་མ་ལྷག་པར་མཁྱེན་ཏེ་འབད་ས་ཅིག་རུང་ད་དེ་ཚུ་ཡང་ཏེ་སློབ་དཔོན་བསྟེན་ཏེ་གི་སྦེ་ཏེ་རིམ་པ་བཞིན་དུ་སྦེ་འབདཝ་ད་ལུ་ཏེ་ལྷག་པར་དུ་ཕྱག་བཟོ་ལུ་གནམ་མེད་ས་མེད་ཀྱི་མཁས་དྲགས། ཏེ་ད་ཕྱག་རྩལ་འདི་ཚུ་གཞན་དང་འགྲན་ཟླ་མེད་པར་ཡོད་པའི་གི་ལོ་རྒྱུས་ད་མར་འོག་ལས་མར་ཤེས་འོང་ལགས། ད་ཨ་ནི་སྦེ་འབདཝ་ད་ལུ་ད་དགུང་ལོ་8ལུ་དེ་ལས་ད་དེ་ཚེ་ཞུ་དོ་བཟུམ་སྦེ་ར་ཏེ་འབྲུག་གནམ་འབྲུག་སེ་བ་བྱང་ཆུབ་གླིང་ལུ་ཏེ་རྗེ་མི་ཕམ་ཆོས་ཀྱི་རྒྱལ་པོ་ལས་ཏེ་ང་བཅས་ར་དགེ་བསྙེན་གྱི་སྡོམ་པ་བཞེས་སྨོ་ལགས། ཏེ་དགེ་བསྙེན་གྱི་སྡོམ་པ་བཞེས་པའི་གི་མཚན་ལུ་ཏེ་ད་ངག་དབང་འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་དཔལ་བཟང་པོ་ཟེར། ད་ཨ་ནི་ཡང་ང་བཅས་ར་འབྲུག་ལྷ་མོ་ཆེ་ཟེར་ཏེ་འབྲུག་སེ་བ་བྱང་ཆུབ་གླིང་གི་ཡར་ཨིན་མས་ལགས། ཆོས་རྗེ་གཙང་པ་རྒྱ་རས་ཀྱིས་དེ་ལས་ཏེ་ཐུགས་ལྗགས་སྤྱན་གསུམ་བཞག་པའི་སྐབས་དེ་ལུ་ལྗགས་དེ་ཏེ་ལྷ་མོ་ཆེ་ལུ་ཡོད་ཟེར་གསུངས་དོ་བཟུམ་སྦེ་ད་ཨ་ནི་ལྗགས་དེ་ཡེ་ཤེས་སེམས་དཔའ་སྦེ་བཞུགས་ཡོད་པའི་གི་ཏེ་གཙོ་བོ་ཏེ་འབྲུག་ལྷ་མོ་ཆེ་ཟེར་མ་འོངས་སངས་རྒྱས་བྱམས་པ་ རྟེན་གཙོ་བོ་སྦེ་བཞེངས་བཞེངས་མི་གི་གཙུག་ལག་ཁང་ནང་ལུ་ད་ཨ་ནཱ་ལུ་ཏེ་ད་ང་བཅས་ར་དང་པ་ར་དགེ་བསྙེན་གྱི་སྡོམ་པ་འདི་ཚུ་བཞེས། དེ་ལས་སྦེ་རིམ་པ་བཞིན་དུ་སྦེ་ཏེ་ད་དགུང་ལོ་ཆུང་སྟེ་འབད་ས་ཅིག་རུང་ཏེ་རྒྱུད་བརྟག་པ་གཉིས་པ་ལ་སོགས་པ་ད་དགུང་ལོ་8ལུ་མས་སྨོ་ཤིག་ལགས། དེ་ཚུ་ཞུ་དོ་བཟུམ་སྦེ་ཏེ་ད་ཡར་ཚོགས་རྒྱུགས་འདི་ཚུ་ཕུལ། ཚོགས་པ་ལུ་ཏེ་དེ་ལས་མར་གསུང་བཤད་འདི་ཚུ་གནང་འབདཝ་ད་ལུ་དེ་ནང་ལུ་བྱོན་མི་གི་མཁས་པ་འདི་ཚུ་ག་ཡི་གུ་ཡི་ལོ་རྒྱུས་དེ་ཚུ་ལས་ཞུ་ཚར་ཡི་ལགས། ད་ཨ་ནི་དགུང་ལོ་8ལས་འགོ་བཙུགས་ཏེ་གིས་སྦེ་ཏེ་དགུང་ལོ་13ཚུན་ཚོད་ཀྱི་ནང་འཁོད་ནང་ལུ་གཙོ་བོ་ཡབ་བསྟན་པའི་ཉི་མ་གིས་ཏེ་ཡོངས་འཛིན་མཛད། ཏེ་ད་ཏེ་ཡོངས་འཛིན་གཞན་དང་གཞན་འདི་ཚུ་གིས་དེ་ནང་ལུ་ལྷན་ཐབས་མཛད་དེ་གིས་སྦེ་ཏེ་ད་སྐུ་ཡོན་འདི་ཚུ་ཨ་ནཱ་ལུ་ཏེ་གསན་བཞེས་མཛད་ནི་འོང་ཟེར་ཞུ་ནི། ད་ཨ་ནི་སྐུ་ཡོན་གསན་བཞེས་མཛད་པའི་གི་སྐབས་ལུ་ཏེ་ང་བཅས་ར་གསང་སྔགས་གསར་མ་དང་རྙིང་མ་དེ་བཟུམ་སྦེ་ལྷག་པར་དུ་ཏེ་ད་རང་ལུགས་འབྲུག་པ་བཀའ་བརྒྱུད་ཀྱི་ཕ་ཆོས་བུ་ཆོས་འདི་ཚུ་དབང་ལུང་གདམས་ངག་སྡོང་པོ་སུམ་སྒྲིལ་ཕྱག་རྒྱ་ཆེན་པོ་ནཱ་རོ་ཆོས་དྲུག་རྟེན་འབྲེལ་གྱི་ལུགས་དེ་བཟུམ་སྦེ་ཏེ་གཞན་དང་གཞན་ཡང་ཏེ་བསྐྱེད་རིམ་རྫོགས་རིམ་ལ་སོགས་པའི་གི་ཟབ་ཆོས་ཐུན་མོང་མ་ཡིན་པ་འདི་ཚུ་ཆ་མཉམ་ར་ད་ཨ་ནི་གི་ཏེ་དགུང་ལོ་8ལས་བཅས་15གི་ནང་འཁོད་ལུ་བཞེས་ཏེ་གིས་སྦེ་ཏེ་ད་ང་བཅས་ར་ག་ཅི་སྨོ་ཟེར་བ་ཅིན་ད་ཁོང་འདི་ད་བཞེས་པའི་གི་ཚུལ་ཙམ་ཅིག་མ་གཏོགས་ཅིག་པོ་ཏེ་ཧེ་མ་སྐུ་ཚེ་སྔ་མ་སྔ་མ་རྣམས་སུ་ལུ་ཡང་ཏེ་ད་ས་དང་ལམ་གྱི་ཡོན་ཏན་རིམ་པ་བཞིན་དུ་བགྲོད་དེ་གིས་སྦེ་ཤེས་བྱ་རིག་པའི་གི་གནས་ཐམས་ཅད་ལུ་མཁས་པ་ཆོས་འབྱོར་ཏེ་གིས་བྱོན་བྱོནམ་ཨིན་པས། ཏེ་གནམ་མེད་ས་མེད་ཀྱི་ང་བཅས་བཟུམ་སྦེ་ཏེ་ད་ལོ་དང་ཟླ་བ་གིས་དཔྱད་དེ་གིས་སྦེ་ཏེ་གཟིགས་དགོ་མི་ཅིག་ག་ནི་ཡང་མེན་མས་ཟེར་ཞུ་ནི། ཏེ་དེ་ལས་བརྟེན་ཏེ་གིས་སྦེ་དཔེར་ན་ལུ་ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་མེ་བསྲེགས་གུ་ལུ་མེ་ལེན་དོ་བཟུམ་སྦེ་ཟེར་སྨོ་ལགས། ད་ཨ་ནི་སྦེ་སྔོན་གྱི་བག་ཆགས་སད་དེ་འབད་ག་ལས་ཏེ་ད་སྐུ་ཡོན་འདི་ཚུ་བཞེས་ནི་ལུ་ཡང་ཏེ་གནམ་མེད་ས་མེད་དཀའ་ཚེགས་མེད་པ་ཨིན་རུང་ཡང་ཏེ་ང་བཅས་ར་མ་ལོབས་པ་ནི་ཀུན་མཁྱེན་དུ། འགྲོ་ན་རྒྱུ་འབྲས་ག་ལ་བདེན་ཟེར་ཏེ་གསུངས་དོ་བཟུམ་སྦེ་ཨིན་མས། ཏེ་སློབ་པའི་གི་ཚུལ་འདི་ཚུ་རིམ་པ་བཞིན་དུ་མཛད། ཏེ་དགུང་ལོ་8 9 10 11 12 13ཟེར་དགུང་ལོ་དྲུག་དེ་ཅིག་གི་ནང་འཁོད་ནང་ལུ་ད་ཕྱག་ལཱ་གཞན་ག་ནི་མེད་པར་ཉིན་མཚན་བསྟུད་དེ་གིས་སྦེ་ཏེ་གནམ་མེད་ས་མེད་ཀྱི་ཏེ་གསན་བསམ་ད་གཙོ་བོ་བཏོན་ཏེ་གིས་ཏེ་མཛད་པའི་གི་ལོ་རྒྱུས་འདི་ཚུ་ཏེ་རྣམ་ཐར་ནང་ལུ་རྒྱས་ཤིང་རྒྱས་པ་སྦེ་ཡོད་ཟེར་ཞུ་ནི། ད་ལྷག་པར་དུ་ད་ང་བཅས་ར་ད་སྐུ་གོང་མ་ཀུན་མཁྱེན་རིན་པོ་ཆེ་ཏེ་པདྨ་དཀར་པོ་ཞལ་བཞུགས་པའི་གི་སྐབས་ལས་ར་ཏེ་ད་ཆོས་སྐྱོང་མགོན་པོ་ལྷ་མང་འདི་ཚུ་ལུ་ཐུན་མོང་མ་ཡིན་པའི་གི་ཕྲིན་ལས་དེ་བཟུམ་སྦེ་ད་སྐུ་ཚེ་གོང་མ་གི་ཏེ་ཆོས་སྐྱོང་མགོན་པོ་ཕྱི་ནང་གསང་བའི་གི་རིམ་པ་འདི་ཚུ་ལུ་བསྙེན་པ་སྒྲུབ་པ་ལས་སྦྱོར་འདི་ཚུ་མ་ཐུབ་ཐུབ་སྦེ་མཛད་པའི་གི་ཐུགས་ཀྱི་བག་ཆགས་འདི་ཚུ་སད་དེ་གིས་སྦེ་ཏེ་སྐུ་ཚེ་འདི་ལུ་ཡང་ཏེ་ཡུམ་གྱི་མངལ་ལུ་བཞུགས་པའི་སྒང་ལས་ར་ཏེ་དཔལ་ལྡན་དུད་སོལ་ལྷ་མོ་གིས་སྲུང་སྐྱོབ་མཛད། དེ་བཟུམ་སྦེ་ཆོས་སྐྱོང་ཡེ་ཤེས་མགོན་པོ་གིས་ལུས་དང་གྲིབ་མ་བཞིན་དུ་སྦེ་འབྲལ་བ་མེད་པར་བཟོ་སྟེ་གིས་སྦེ་ད་ཨ་ནཱ་ལུ་ཏེ་ད་གཞན་དང་མ་འདྲ་གི་ཏེ་མཐུ་སྟོབས་ལུ་མངའ་བརྙེས་པའི་གི་བདག་ཉིད་འབད་ནི་འདི་གིས་ཏེ་མཐུ་སྟོབས་རྡོ་རྗེ་འཛིན་པ་མཐུ་ཆེན་ཆོས་ཀྱི་རྒྱལ་པོ་ཟེར་ཏེ་མཚན་དེ་སྦེ་ཏེ་བྱུང་དགོ་མི་འདི་དེ་ལས་བརྟེན་ཏེ་ཨིན་མས་ལགས། ད་ཨ་ནི་གི་སྐབས་འདི་ལུ་ང་བཅས་ར་ཡར་ཏེ་གདན་ས་ར་ལུང་གི་ཏེ་ཡན་ལག་བཟུམ་ཅིག་སྦེ་ཏེ་ལྕོག་གྲྭ་ཟེར་མི་གི་གྲྭ་ཚང་དེ་ཅིག་བཙུགས་ཏེ་གིས་སྦེ་ད་ཨ་ནི་ནང་ལུ་ཏེ་ལྕོག་གྲྭ་གི་གདན་ས་ནང་ལུ་ཏེ་དབུ་མཛད་སྦེ་ཏེ་ད་ང་བཅས་ར་དགོན་འོབས་མཚོ་བླམ་བསྟན་འཛིན་འབྲུག་རྒྱལ་ཟེར་མི་འདི་ཏེ་བསྐོཝ་ད་ལུ་ཏེ་སྡེ་སྲིད་དབུ་མཛད་ཟེར་ཞུ་དགོ་མི་འདི་ང་བཅས་ནཱ་གི་དབུ་མཛད་མེན་མས་ལགས། ཡར་བོད་ལུ་ལྕོག་གྲྭ་གི་གྲྭ་ཚང་གསརཔ་བཙུགས། ཨ་ནཱ་ལུ་ཏེ་ང་བཅས་ར་ཏེ་ད་དགོན་འོབས་མཚོ་བླ་མའི་གི་གདུང་བརྒྱུད་ཏེ་ད་འབྲུག་ག་ཅི་ལོ་བསྟན་འཛིན་འབྲུག་རྒྱལ་ཟེར་ཁོ་རའི་མཚན་བསྟན་འཛིན་འབྲུག་རྒྱལ་ཟེར་ཞུ་ཡི་ལགས། ད་ཨ་ནི་བསྐོ་གནངམ་ལས་བརྟེན་ཏེ་གིས་སྦེ་དེ་ལས་ཏེ་ཁོ་ལུ་སྡེ་སྲིད་དབུ་མཛད་ཟེར་ཧེ་མ། ཏེ་ད་སྡེ་སྲིད་ཟེར་མི་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཁོ་ར་ཐུགས་དམ་ལུ་བཞུགས་པའི་གི་དུས་ལས་བཟུང་སྟེ་གིས་སྦེ་ཕྱིའི་སྲིད་ཕྱོགས་ཀྱི་ཕྱག་ལཱ་འདི་ཚུ་ཆ་མཉམ་ར་ཏེ་ད་དབུ་མཛད་བསྟན་འཛིན་འབྲུག་རྒྱལ་ལུ་ཏེ་གཏད་དེ་གིས་སྦེ་ཏེ་ད་སྲིད་ཀྱི་ཕྱག་ལཱ་འདི་ཚུ་ཁྱོད་ཀྱིས་སྦེ་ཏེ་བདག་འཛིན་མཛད་དེ་གིས་སྦེ་འབད་དགོ་ཟེར་བཀའ་གནང་སྟེ་གིས་སྦེ་སྡེ་སྲིད་དང་པ་ཁོ་འབད་ནི་འདི་གིས་ཨ་ནཱ་ལས་ཏེ་སྡེ་སྲིད་དབུ་མཛད་ཟེར་མི་གི་མཚན་འདི་དེ་སྦེ་བྱུང་ནུག་ཟེར་ཞུ་ནི། ནང་དགེ་འདུན་གྱི་སྡེ་ཡི་གི་ང་བཅས་ར་གར་ཐིག་དབྱངས་གསུམ་གྱིས་གཙོ་བོ་གྱུར་པའི་གི་དགེ་འདུན་གྱི་སྡེ་ཡི་གི་བཅའ་ཁྲིམས་དེ་དག་ཐམས་ཅད་ཆ་མཉམ་ར་དྲུང་པ་དམ་ཆོས་ལུ་ཏེ་བཅོལ་གདམས་གནང་སྟེ་གིས་སྦེ་དྲུང་པ་དམ་ཆོས་ཀྱིས་ཏེ་དབུ་ཁྲིད་ཀྱི་ཐོག་ལས་མཛད་དགོ་པས། ཏེ་ཨ་ནི་སྦེ་ཏེ་ལུགས་གཉིས་ཀྱི་བཀའ་རྒྱ་ཨ་ནི་སྦེ་ཕེབས་ནུག། ཏེ་ད་ཨ་ནི་གི་སྐབས་ལུ་ཡར་ལྕོག་གྲྭ་གྲྭ་ཚང་གི་དོན་ལུ་ཏེ་དེ་མི་གི་བཅའ་ཡིག་ཅིག་མཛད་གནང་མི་འདི་ད་རེས་ནངས་པ་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་པའི་གི་ཏེ་ད་དཔལ་འབྲུག་པ་རིན་པོ་ཆེ་གི་བཅའ་ཡིག་ཆེན་མོ་ཟེར་མི་འདི་ཧེ་མ་ཡར་ལྕོག་གྲྭ་གྲྭ་ཚང་གི་སྐབས་ལས་ར་ཏེ་ད་བཞེངས་ཏེ་བཞག་མི་འདི་ཨིན་མས་ཟེར་ཞུ་ནི། ད་ཨ་ནེམ་ཅིག་གི་བར་ན་ཁོ་ལུ་ཏེ་དགུང་ལོ་13ཚུན་ཚོད་ཀྱི་ནང་འཁོད་ལུ་ཏེ་སྐུ་ཡོན་འདི་ཚུ་ཏེ་མ་ཐུབ་ཐུབ་སྦེ་བཞེས། ཏེ་དེ་ལས་སྦེ་ཏེ་ཡབ་བསྟན་པའི་ཉི་མ་དང་དེ་ལས་ཕྱག་ཞུ་མི་གི་ད་ཁོ་རའི་གི་གྲྭ་སྡེ་རིགས་ཏེ་ད་ར་ལུང་ལུ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདུང་བརྒྱུད་འདི་ཚུ་ཏེ་རྒྱལཔོ་བཟུམ་ཅིག་ཨིན་ལགས། དེ་འབད་ནི་འདི་གིས་ར་ལུང་ལུ་ཡང་ཆོས་སྲིད་གཉིས་ཀྱི་ལུགས་ཡོད། དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ཀུན་མཁྱེན་པདྨ་དཀར་པོ་གིས་ཡབ་བསྟན་པའི་ཉི་མའི་གི་དེ་ལས་ཏེ་ང་བཅས་ར་ཞབས་བརྟན་ནང་ལུ་དཔལ་ལྡན་འབྲུག་པའི་གདུང་དུ་ལུགས་གཉིས་ཀྱི། ཉིན་མོར་བྱེད་ལ་བསམ་བཞིན་མངོན་འཁྲུལ་པའི། བསྟན་པའི་ཉི་མས་རྟག་ཏུ་འཇིག་རྟེན་གྱི། རྨོངས་པའི་མུན་ནག་རྒྱལ་བ་བྱེད་གྱུར་ཅིག་ཟེར་གསུངས་མི་གི་ཚིག་ལུ་བལྟཝ་ད་ཏེ་ཆོས་སྲིད་ལུགས་གཉིས་འདི་ ཏེ་ར་ལུང་ལུ་ཡང་ཧེ་མ་ལས་ར་ཡོད་དེ་གི་འདུག་ཟེར་ཞུ་ནི། ད་དེ་ལས་ནཱ་ལས་མར་སྦེ་རིམ་པ་བཞིན་དུ་ཏེ་གནས་གཟིགས་ལུ་བྱོན་མི་གི་སྐོར་ཨིན་པས་ལགས། ད་བོད་ལུ་དགུང་ལོ་13ཚུན་ཚོད་ནང་འཁོད་ལུ་ད་ཕྱག་དཔེ་གདམས་ངག་འདི་ཚུ་ད་གདམས་ངག་འདི་ཚུ་ད་ནཱ་ལས་མར་ཏེ་ཆ་མཉམ་ར་ཕར་རྣམ་ཐར་ད་རྒྱས་པའི་ནང་ལུ་ཡོད། ཏེ་ད་ལྟོ་དེ་ནང་ལུ་འདི་ཚུ་སླབ་སྡོད་པ་ཅིན་ཏེ་ད་དུས་ཚོད་ཏེ་ད་གནམ་མེད་ས་མེད་ཅིག་དུས་ཚོད་བཀག་ནི་གི་གཞི་ཅིག་ཨིན་པས། ཏེ་ལྷག་པར་དུ་ང་བཅས་ར་ཏེ་བླམ་ཆོསཔ་མཁྱེན་ཡོན་ཡོད་མི་འདི་ཚུ་ནི་ཏེ་རྣམ་ཐར་ཁོ་ར་ནང་གཟིགས་པའི་སྒང་ལས་ག་ཅི་ག་ཅི་གི་ཉམས་ལེན་མཛད་ཅི་ག་དེ་ནང་ལུ་མཁྱེན་ལགས། ང་བཅས་སྤྱིར་བཏང་གི་དབང་དུ་ལུ་ད་མཚན་ཙམ་ཅིག་གིས་མར་སྟོན་ཏེ་གི་དགོས་པ་ག་ནི་མིན་ནུག་ཟེར་ཞུ་ནི། ད་གཙོ་བོ་ཚུར་མདོར་བསྡུ་བ་ཅིན་གསན་བསམ་སྒོམ་པ་གསུམ་ནང་ལུ་ཏེ་བསྡུ་སྟེ་ཨིན་པས། ད་ཨ་ནི་དགུང་ལོ་8ལས་ཏེ་13གྱི་བར་དུ་ལུ་གསན་བསམ་སྒོམ་པའི་གི་རིམ་པ་ཉིན་མཚན་སྦྲེལ་ཏེ་གི་སྦེ་ཏེ་དེ་སྦེ་གནང་མི་གི་ཁར་ལུ་ཐུགས་དམ་འདི་ཚུ་ཡང་རྒྱུན་མ་ཆད་པར་ཏེ་དྲོ་པ་སྔ་ཐུན་གྱི་རིམ་པ་ཕྱི་རུ་དགོང་ཐུན་གསོལ་ཁ་གི་རིམ་པ་འདི་ཚུ་གནང་མི་གི་སྐབས་དུ་ལུ་ཏེ་ཆོས་སྐྱོང་ཡེ་ཤེས་མགོན་པོ་དང་དཔལ་ལྡན་ལྷ་མོ་འདི་ཚུ་ཐུགས་མཉེས་པའི་གི་རྟགས་ལུ་ཏེ་ད་གསོལ་ཁ་གི་གཏོར་མའི་གུ་ལས་ཏེ་མེ་སྟག་འདི་ཚུ་མཆེད་པའི་གི་ཏེ་གྲུབ་རྟགས་འདི་ཚུ་སྟོན་མི་གི་ལོ་རྒྱུས་དེ་སྦེ་ལེ་ཤ་ཡོད་ལགས། ད་ཨ་ནཱ་ལས་དགུང་ལོ་13བཞེས་པའི་གི་སྐབས་ལུ་ཏེ་ཡབ་བསྟན་པའི་ཉི་མ་ཁོ་ར་གིས་གཙོ་བོ་མཛད་ཕྱག་ཞུ་མི་དང་བཅས་ཏེ་གི་སྦེ་ཏེ་བོད་ཀྱི་ཏེ་ང་བཅས་ར་ཆོས་འཁོར་རྣམ་གསུམ་ཟེར་ད་ཨིན་ཅི་མིན་ཅི་ཏེ་ལྷ་ས་བསམ་ཡས་ཁྲ་འབྲུག་ཟེར་མི་འདི་ཏེ་བོད་ཀྱི་ཆོས་འཁོར་རྣམ་གསུམ་ཟེར་ཨིན་ཅི་མིན་ཅི་མཇལ་དགོ་མི་ཅིག་ཨིན་མས་པ། ད་ཨ་ནི་འདི་ཚུ་ཏེ་མཇལ་བར་བྱོན་མི་གི་སྐབས་དེ་ལུ་དེ་ལས་ཏེ་སྙེ་ཐང་ལས་ཚུར་སྦེ་བརྒྱུད་དེ་སྙེ་ཐང་ཟེར་མི་འདི་ཧེ་མ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་བཞུགས་ས་འདི་ཨིན་མས་ལགས། ཏེ་ལྷ་ས་ར་ས་འཕྲུལ་སྣང་གི་གཙུག་ལག་ཁང་ནང་ལུ་བྱོན། དེ་ནང་ལུ་ཡོད་པའི་གི་ད་རྟེན་གཙོ་ཏེ་ད་ཇོ་བོ་ཤཱཀྱ་མུ་ནེ་དང་མི་བསྐྱོད་རྡོ་རྗེ་གིས་གཙོ་བོ་གྱུར་པའི་གི་དེ་ལས་ཏེ་འོད་ཟེར་འཕྲོས་པའི་གི་ལྷ་ལྔ་ལོ་ཟེར་ལེ་ཤ་འདུག་སྨོ་ལགས། དེ་དང་གཅིག་ཁར་ལུ་ཏེ་ང་བཅས་ར་ཇོ་བོ་འཕགས་པ་བཅུ་གཅིག་ཞལ་རང་བྱུང་ལྔ་ལྡན་ཟེར་ཧེ་མ་ཨ་ནི་རང་བྱུང་ལྔ་ལྡན་འདི་ཏེ་ཆོས་རྒྱལ་སྲོང་བཙན་སྒམ་པོ་གི་སྐབས་ལས་ར་ཏེ་ཡོད་པའི་གི་ལོ་རྒྱུས་ཨིན་པས། ཏེ་དེ་གི་ལོ་རྒྱུས་ཕར་སོ་སོ་སྦེ་ར་འདུག་ལགས། ད་ཨ་ནི་ཆོས་རྒྱལ་སྲོང་བཙན་སྒམ་པོ་ཁོ་ར་སྐུ་མྱ་ངན་ལས་འདས་པའི་སྐབས་སུ་ལུ་ཏེ་ད་ཆོས་རྒྱལ་སྲོང་བཙན་སྒམ་པོ་འདི་ད་ཨ་ནི་ཇོ་བོ་རང་བྱུང་ལྔ་ལྡན་འཕགས་པ་བཅུ་གཅིག་ཞལ་ཅིག་ཡོད་ཟེར་མས་པ། ཨ་ནི་གི་ཐུགས་ཁ་ལུ་ཏེ་འཇའ་འོད་དེ་ནང་ལུ་ཐིམ་མི་གི་ལོ་རྒྱུས་ཡོད་ལགས། ད་ཨ་ནི་ལོག་ཤུལ་ཤུལ་ལས་དེ་ལས་ཚར་གཅིག་ཏེ་ད་ག་ཅི་ལོ་ཚར་གཅིག་ཉམས་ཆག་ཤོར་ཏེ་གི་བོད་ཀྱི་ཨ་ནི་བསྟན་སྲིད་ཀྱི་དར་རྒུད་ལས་བརྟེན་ཏེ་གི་སྐུ་འདི་ལུ་ཨ་ཙི་ཙི་ཏེ་རྟགས་མཚན་མ་འདྲཝ་མ་འདྲཝ་ལེ་ཤ་སྟོན་ནི་ཡོད་དོ་མས་ལགས། ད་ཨ་ནི་ལོག་ཤུལ་ཤུལ་ཚར་གཅིག་ཏེ་ད་ལོ་ཙཱ་བ་བྱམས་པ་དཔལ་ཨིན་ན་ད་ཨ་ནི་འདི་ཚུ་ད་བླམ་ལ་ལུ་ཅིག་གིས་ཏེ་ཨ་ནི་ཉམས་ཆག་ཤོར་ས་འདི་ཉམས་ཆག་ཞུ་ནི་འབདཝ་ད་ལུ་ཏེ་དེ་ནང་ལས་གནམ་མེད་ས་མེད་ཀྱི་བཀྲ་མི་ཤིས་པའི་གི་ལྟས་ངན་པ་བྱུང་མི་གི་ལོ་རྒྱུས་འདི་ཚུ་ཡང་ལེ་ཤ་ཡོད། ད་ཨ་ནི་ང་བཅས་ར་ཀུན་མཁྱེན་རིན་པོ་ཆེ་དགོངས་པ་རྫོགས་མ་རནམ་ཅིག་ཁར་མས་ལགས། ཏེ་དགོངས་པ་རྫོགས་མ་རནམ་ཅིག་ཁར་ཏེ་ད་དགུང་ལོ་60ཡར་མར་ཅིག་ཁར་འོང་ནི་མས། 60 རེ་གྲངས་ཅིག་ཁར་ལྷག་པ། ད་དེ་ལས་ཡང་ཨ་ནི་ཏེ་ད་ཇོ་བོ་རང་བྱུང་ལྔ་ལྡན་འཕགས་པ་བཅུ་གཅིག་ཞལ་གྱི་སྐུ་འདི་དབུ་མར་གུག་ཡར་སོང་མི་ཟེར་མས། ད་བོད་ལུ་བཀྲ་མི་ཤིས་པའི་གི་ལྟས་མཚན་ངན་པ་སྟོན་ཏེ་གི་ད་ཨ་ནི་ཅོག་གི་སོངམ་ད་ལུ་ཏེ་ཧེ་མ་ཡང་ཨ་ནི་ཅོག་ནི་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་གདུག་རྩུབ་ཏེ་ཆོ་འཕྲུལ་བྱུང་སྟེ་གི་ག་གིས་ཅོག་མ་ཚུགས་པར་དེ་ལས་ཏེ་ཚར་གཅིག་ཏེ་ང་བཅས་ཀྱི་ཀུན་མཁྱེན་རིན་པོ་ཆེ་ཏེ་ད་ཡུདཔ་ཅིག་ཧ་ལམ་དགོངས་པ་རྫོགས་ནི་གི་གདོང་ཁ་ཚ་སུ་ཅིག་སྦེ་ཁོ་ར་གིས་མཁྱེན། ཏེ་དེ་ལས་སྦེ་ཡར་ཏེ་ད་ཇོ་བོ་རང་བྱུང་ལྔ་ལྡན་དང་ད་ལྷ་ས་ཇོ་བོ་ཨ་ནི་འདི་ཚུ་གི་སྐུ་མདུན་ལུ་ཐུགས་སྨོན་གནང་བར་བྱོན་བྱོནམ་ཨིན་པས་ལགས། ཏེ་ཐུགས་སྨོན་གནང་བར་བྱོན་ཏེ་འབདཝ་ད་ལུ་ཏེ་ཡར་མཇལ་སྒོ་ལས་ཏེ་ཇོ་བོ་རང་བྱུང་ལྔ་ལྡན་འདི་ཏེ་དབུ་མར་གུག་སྟེ་སེམས་མ་དགའ་སི་སི་སྦེ་བོད་སྤྱི་ལུ་ཏེ་བཀྲ་མི་ཤིས་པའི་གི་ལྟས་ངན་པ་བྱུང་ནི་ཨིན་ཟེར་སླབ་དོ་བཟུམ་སྦེ་ཏེ་དེ་སྦེ་བཞུགས་ནུག་ཟེར་མས། ད་ཨ་ནི་ལས་ཏེ་ཀུན་མཁྱེན་རིན་པོ་ཆེ་གིས་ད་ཏེ་བོད་སྤྱི་ལུ་ཏེ་ད་ང་བཅས་ར་རྟགས་མཚན་ཏེ་དགེ་བ་དང་མི་དགེ་བ་སྟོན་མི་གི་ད་ལྷ་རང་བྱུང་ལྔ་ལྡན་ཟེར་ཧེ་མ་ཏེ་ཆོས་ཀྱི་རྒྱལ་པོ་སྲོང་བཙན་སྒམ་པོ་གི་སྐབས་ལས་ང་བཅས་ཀྱི་བོད་རྒྱལ་ཁམས་ནང་གི་ཏེ་རྟེན་ཡོད་ན་མེད་ན་ཅིག་ཨིན། ད་ཏེ་དེ་སྦེ་བཞག་པ་ཅིན་མི་བཏུབ་པས། ང་བཅས་ར་བོད་ཁམས་སྤྱི་ལུ་ཡང་ཏེ་ད་རྟགས་དང་རྟེན་འབྲེལ་ངན་པ་ཨིན་མས། ཏེ་ཨིན་ཅི་མིན་ཅི་ཉམས་གསོ་ཞུ་དགོ་པས་ཟེར། ད་ཉམས་གསོ་ཞུཝ་ད་ལུ་ག་དེམ་ཅིག་སྦེ་ཉམས་གསོ་ཞུ་སྟེ་གི་སྦེ་ཏེ་མི་ང་བཟུམ་ཅིག་ལུ་ཏེ་ད་རྐྱེན་དང་བར་ཆད་བྱུང་མཐོང་རུང་ཁྱད་མེད། བོད་སྤྱི་ལུ་ཏེ་བདེ་བ་དང་ལྡན་ཚུགསཔ་ཅིག་ཡོད་པ་ཅིན་ཏེ་ང་དེ་གིས་བཏུབ་ཟེར་ཏེ་ཐུགས་ལྷག་བསམ་ཆེན་པོའི་གི་སྒོ་ནས་དེ་ལས་ཏེ་ཕྱག་ཐལ་མོ་སྦྱར། དེ་ལས་ཏེ་དབུ་ད་ཉམས་བཅོས་འབད་ཟེརཝ་ད་ལུ་ཨ་ནི་སྦེ་ང་བཅས་ར་འདམ་འགྱོ་ཨ་ནི་སྦེ་འབདཝ་མེན་མས་ལགས། རུང་ཏེ་ད་བྱང་ཆུབ་སེམས་དཔའ་སྤྱན་རས་གཟིགས་ནང་ཕན་ཚུན་འབད་ནི་འདི་གིས་དེ་ལས་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་ཏེ་དབུ་འདི་ཕར་ཇོ་བོ་རང་བྱུང་ལྔ་ལྡན་གྱི་ཏེ་དབུ་གུ་ལུ་བཀལ་སྨོན་ལམ་བཏབ། མར་ཡར་སྦེ་གོ་ལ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 ེ་སྦེ་ཐུགས་སྨོན་གནང་ཡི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 ་འབདཝ་ད་ལུ་ད་ཨ་ནི་ཡར་ཕྲང་སྟེ་ཡར་སོང་མི་ཟེར། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་ཏེ་རྒྱ་བོད་ཧོར་གསུམ་ཡོངས་གྲགས་སྦེ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་འཁྲུལ་མེད་ཨིན་པ་སྦེ་ད་ཨ་ནི་སྦེ་འགྱོ། ཏེ་ད་ཡར་གཞན་འདི་ལུ་ཏེ་ད་གདན་ས་སེ་འབྲས་དགའ་གསུམ་ལུ་ཡོད་པའི་གི་དགེ་བཤེས་གཅིག་བ་གཅིག་དྲག་གཅིག་བ་གཅིག་མཁསཔ་འདི་ཚུ་ཡང་ཏེ་ཀུན་མཁྱེན་རིན་པོ་ཆེ་ཟེར་མི་འདི་ཏེ་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་ཏེ་ད་འཁྲུལ་མེད་ཨིན་མས་ཟེར་ཨ་ནི་ལས་ཡིད་ཆེས་སྐྱེས་ཏེ་གི་སྦེ་ཏེ་ཆ་མཉམ་གྱིས་ཏེ་ཁོ་ལུ་ཏེ་ཞབས་ཀྱི་པདྨོ་ལུ་བཏུད་དེ་གི་སྦེ་ཏེ་དེ་སྦེ་ཏེ་བྱུང་བྱུངམ་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ཏེ་ཧེ་མ་ཀུན་མཁྱེན་རིན་པོ་ཆེ་གི་རྣམ་ཐར་གྱི་སྐབས་སུ་ཞུ་དགོ་ནི་ཅིག་ཨིན་མས། ཨིན་རུང་ཡང་ང་གིས་བར་ན་ཁོ་ལས་འཛག་སོང་ནུག་ལགས། ད་ཨ་ནི་ད་ལྟོ་ནཱ་ཏེ་བར་ན་ལས་སྦེ་ཞུ་བཞག་གེ་སྨོ་ཤིག་ལགས། ད་ཨ་ནི་ད་ཇོ་བོ་རང་བྱུང་ལྔ་ལྡན་ཟེར་ད་ཡོད་ན་མེད་ན་ཏེ་ཡར་ལྷ་ས་ལུ་ཏེ་ ཏེ་ད་ཇོ་ཁང་ནང་ལུ་ཏེ་མཇལ་ནི་ཡོད་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནི་འདི་ཚུ་གི་སྐུ་མདུན་ལས་སྦེ་